ཡ་ལགས་སོ་ལགས། སྐུ་གཟུགས་བཟང་པོ་ལགས། ད་དེ་ཚེ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དུས་ཚོད་དེ་ཨ་ནི་གི་སྐབས་ལུ་ཧོར་གྱི་རྒྱལ་ཁབ་འདི་ནང་ལུ་ད་ལྟས་ངན་པ་རྟགས་མཚན་ངན་པ་ལེ་ཤ་ཅིག་ར་ཐོན་ཡི་ཟེར་ཨིན་པས་ལགས། ད་ག་དེ་སྦེ་ཐོན་ནུག་ཟེར་བ་ཅིན་ཏེ་གུར་དཀར་སྤང་ལུ་རྩེ་རྒྱལ་ཟེར་ཏེ་གངས་རི་ཡོད་དོ་མས། ད་ཨ་ནི་འདི་ཚུ་ག་ནི་མ་ཁཝ་འདི་ཚུ་གནམ་མེད་ས་མེད་ཆགས། ཁྱེགས་འདི་ཚུ་ཆགས་སྦེ་དེ་ལས་ཏེ་ཞུ་ནི་ར་མིན་འདུག་མས་ཏེ། ད་ཨིན་རུང་དུས་ཐ་མ་ལྷོད། ལྟས་ངན་པ་བཟུམ་ཅིག་སྦེ་འབད་ཞིནམ་ད་ཨ་ནི་འདི་ཚུ་ཏེ་གུར་དཀར་གྱི་གངས་རི་སྤང་ལུ་རྩེ་རྒྱལ་ཟེར་མི་འདི་ཚུ་ཞུ་འགྱོ། ད་དེ་ལས་ཏེ་སྲིབ་རི་ནགས་ལུང་ཕྱུག་མོ་ཟེར་དེ་ལས་གནམ་མེད་ས་མེད་ནགས་ཚལ་སྦོམ། དེ་ལས་ང་བཅས་ར་བཟུམ་ཅིག་འབད་བ་ད་རེས་ནངས་པ་བཟུམ་ཅིག་འབད་བ་ཅིན་རྒྱལ་ཡོངས་གླིང་ག་བཟུམ་སྦེ་ཡོད་ཟེར་ཨིན་པས་ལགས། ནགས་ཚལ་རྩ་ཆེན་སྦེ་བརྩི་ཁག་ཆེ་ཏོག་སྦེ་བརྩི་མི་ཨ་ནི་འདི་ཚུ་ནང་ལུ་མེ་འབར་ཏེ་གི་སྦེ་མེ་གིས་འཚིག་འགྱོ། ད་དེ་ལས་དཔོན་གུར་དཀར་རྒྱལ་པོའི་གི་ཕོ་བྲང་འདི་ས་ཡོམ་རྐྱབ་སྦེ་འགྱོ་དོ་བཟུམ་སྦེ་ཨ་ནི་གི་རྐྱེན་བཟུམ་ཅིག་གིས་སྦེ་ཁག་གཉིས་སྦེ་འགག་འགྱོ་སྟེ་གི་སྦེ། ད་དེ་ལས་ཏེ་སེང་ལྕམ་དང་གུར་དཀར་རྒྱལཔོ་གཉིས་ལས་ཏེ་སྲས་ཅིག་འདུག་པ་ཏེ་སྨོ་ལགས། ད་ཨ་ནི་གི་སྲས་འདི་གིས་ང་བཅས་ར་བཟུམ་ཅིག་འབད་བ་ཅིན་ད་མར་ཨ་བུ་གི་སྒང་སྲིབ་ཟེར་སླབ་མས་མེན་ན། ཨ་བུ་གི་སྒང་སྲིབ་སྤོ་ཏོ་འདི་ཁར་ཨ་ནི་ཁ་ལུ་མཛེསཔ་ཐོན་ཏེ་གི་སྦེ་མཛེསཔ་དགུ་སྟབས་གཅིག་སྦེ་ཨ་ནི་སྦེ་ཐོན་ནུག། དེ་ལས་ཏེ་རྩ་ར་པདྨ་སྟོང་ལྡན་ཟེར་ཐང་གནམ་མེད་ས་མེད་རྒྱལ་ཡོངས་ཀྱི་ཐང་ང་བཅས་ནཱ་བཟུམ་ཅིག་འབད་བ་ཅིན་ལྕང་ལུང་པའི་ཐང་བཟུམ་སྦེ་འཛོམས་ས་ཅིག་འདུག་པ། ཨ་ནི་འདི་ཆུ་རུད་ཐོན་དོ་བཟུམ་སྦེ་བར་ན་ཀོ་ལས་མར་ཆུ་ཅིག་ཐོན་མི་ཤུལ་ཁག་གཉིས་སྦེ་ཨ་ནི་སྦེ་འགྱོ་ཐང་འདི། ད་དེ་ལས་ཏེ་མགར་ཆོས་དར་རྒྱལ་པོའི་གི་ཁོ་གི་འོག་ལས་མར་གྱི་ཁོ་གི་མངའ་སྡེ་གི་ཨ་ནི་གི་ནང་ན་ར་ཏེ་གྲོང་ཁྱེར་གྱི་སྦུག་ལས་མར་གཡུས་ཀྱི་སྦུག་ལས་མར་གླཝ་འདི་ཚུ་ཐོན་ཏེ་གི་སྦེ་རི་ཁར་སྡོད་མི་གི་སེམས་ཅན་མས་ཏེ། ཨ་ནི་འདི་ཚུ་གཡུས་ཀྱི་སྦུག་ལས་མར་དེ་ལས་ཏེ་རི་ཁ་གི་སེམས་ཅན་འདི་ཚུ་ཐོན། ཨ་ནི་བཟུམ་སྦེ་དེ་ལས་ཏེ་མགར་རི་ལྕགས་ཁང་རིན་པོ་ཆེ་ཁོང་གི་ད་མགར་ཚ་བཟུམ་སྦེ་ཏེ་ཡོད་དོ་མས། ཨ་ནི་ནང་ལུ་དེ་ལས་ཏེ་ཨ་རྟག་མེད་པའི་གི་ད་སེམས་ཅན་འདྲེ་མོ་ཟེར་ཨ་ནི་འདི་ཚུ་ཐོན། དེ་ལས་ཏེ་གུར་དཀར་རྒྱལ་པོའི་གི་ཆིབས་ཡོད་ན་མེན་ན་དྲིན་ཉི་མ་དགུ་ཆོད་ཟེར་ཡོད་ཟེར་མས། ད་ཨ་ནི་འདི་ལུ་ཐོག་ཕོག་སྟེ་གི་སྦེ་རྟ་འདི་ཚུ་ཡང་ཤི། དེ་ལས་ཏེ་གུར་ནག་གི་རྒྱལ་པོའི་གི་དེ་ལས་ཏེ་ཕོ་བྲང་གི་གདོང་ཁ་ལས་མར་སྦུལ་གནམ་མེད་ས་མེད་སྦུལ་ཐོན། དེ་ལས་ཏེ་གསོད་རི་རྔམ་ཆེན་ཟེར་མི་ནགས་ཚལ་ཡོད་ཟེར་མས། ཨ་ནི་གི་ནང་ན་ལས་ནགས་ཚལ་ནང་ལས་སྤྱ་འདི་ཚུ་ཕྱི་ཁར་ཐོན་ཏེ་གི་སྦེ་འོང་སྟེ་གི་སྦེ་སྤྱ་ནགས་ཚལ་གྱི་སྦུག་ལུ་མི་སྡོད་པར་སྤྱ་ཕྱི་ཁར་ཐོན་ཏེ་གི་སྦེ་འོང་། སྤྱ་འདི་ཚུ་གིས་མི་དང་འདྲན་འདྲ་སྦེ་ད་ཨ་ནི་བཟུམ་སྦེ་འབད། ད་དེ་ལས་ཏེ་ཡར་ཕོ་བྲང་གི་གསེར་ཏོག་གི་ཡར་ལས་མར་ལུ་རྒྱ་ཕིབས་དང་ཚུ་ཁ་ལས་མར་ལུ་དེ་ལས་ཏེ་བྱ་ཁྱུང་དང་ཨ་ནི་འདི་ཚུ་གིས་མགུ་ཏོ་བཀལ་བཞག་ནི་འདུག་པ་སྨོ་ལགས། བཟོ་སྟེ་གི་སྦེ། ད་ཨ་ནི་ནང་ལས་མར་ལུ་ཉིམ་ཤར་སྡོད་པའི་གི་སྐབས་ལུ་ཏེ་ཆུ་བབས་ཏེ་གི་སྦེ་ང་བཅས་འབད་བ་ཅིན་ཏེ་རྟགས་མཚན་ལེགས་ཤོམ་སྦེ་བདུད་རྩི་བྱུང་ཡི་ཟེར་སླབ་ནི་ཉེན་ཁ་ཡོད་འདུག། ད་རེས་ནངས་པ་འབད་བ་ཅིན། ད་ཨ་ནི་ཁ་ལས་མར་ལུ་ཏེ་ཆུ་བབས་ཏེ་གི་སྦེ་ཨ་ནི་སྦེ་འོང་། དེ་ལས་ཏེ་ཧོར་གྱི་ཅིག་ཡོད་ན་མེན་ན་གཟིམ་མི་མར་མེ་ཚེ་འབར་ཟེར་མི་འདི་བསྐལ་པའི་གི་མར་མེ་ཟེར་སླབ་དོ་བཟུམ་སྦེ་མ་པ་ལས་ཤི་ནི་མེད་པའི་གི་མེ་ཡོད་ཟེར་མས། ཨ་ནི་འདི་ཚུ་ཚར་གསུམ་དེ་ལས་ཤི་སོ་ཡི་ཟེར་ཨིན་པས་ལགས། བསད་དེ་གི་སྦེ་མེ་ཁ་ཅིག་གིས་བསད་པའི་གི་བསད་དེ་གི་སྦེ། དེ་ལས་ཏེ་གུར་དཀར་རྒྱལ་པོའི་གི་ཁོ་རའི་གི་གཟིམ་ས་བཟུམ་མའི་གི་ཕོ་བྲང་གི་ནང་ན་ལུ་དེ་ལས་ཏེ་གཟིམ་ཅུང་ཡོད་ཟེར་མས་པ། དཀར་མོ་སྟག་རྫོང་ཟེར། ཨ་ནི་གི་ནང་ན་ལུ་དེ་ལས་ག་ཏེ་ལས་ཨིནམ་གུ་ཏེ་ལས་ཨིནམ་ཟེར་མེད་པར་འདྲོག་སི་སི་སྦེ་དེ་ལས་ཏེ་ཁྲག་གིས་གང་གང་གི་གོསཔ་ཨ་ནི་གཉིས་ཏེ་ཐོབ་ཅི་ཟེར་ཨིན་པས་ལགས། ཨ་ནི་སྦེ་ཐོན། ཨ་ནི་ནང་ལས་ཁྲག་གི་གོསཔ་དེ་ཨ་ནི་སྦེ་ཐོན། དེ་ལས་ཏེ་གུར་དཀར་རྒྱལ་པོའི་གི་ཕོ་བྲང་གི་ནང་ན་མར་ལུ་རྒྱ་ཚ་ཞལ་དཀར་གྱི་མགུ་ཏོ་འདི་བཏོག་སྟེ་གི་སྦེ་དབུ་འདི་བཏོག་སྟེ་གི་སྦེ་ད་ཨ་ནཱ་ལས་མར་དཔྱངས་བཞག་ཡོདཔ་འདི་སྨོ་ལགས། ད་ཨ་ནི་གི་མགུ་ཏོ་འདི་གིས་དེ་ལས་ཏེ་དབུ་འདི་གིས་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་མ་ཧེ་མའི་གི་གླུ་འདི་ཚུ་དེ་ལས་འཐེན་ནི་འཕྲུལ་ལྷང་ལས་སྦེ་མགུ་ཏོ་འདི་གིས་སྐད་ཨ་ནི་སྦེ་རྐྱབ་སྟེ་གི་སྦེ། ད་དེ་ལས་ཏེ་ཕག་པོ་དགུ་སྒྲིང་ཟེར་ཡོད་དོ་མས་རྡོ་ཕུག། ཨ་ནི་གི་ནང་ན་ལས་ཚུར་དེ་ལས་ཏེ་སེམས་ཅན་གཅིག་གིས་གཅིག་བསད་དེ་གི་སྦེ་ཨ་ནི་བཟུམ་མའི་གི་ཏེ་ལྟས་ངན་པ། དེ་ལས་ཏེ་གཡག་ལ་གཡག་ལ་ཟེར་ཡོདཔ་སྨོ་ལགས། ཨ་ནི་གི་ཁ་ཐུག་ལས་མར་གྱི་རི་འདི་ཚུ་ག་ཅི་མ་འབད་བར་ཤིང་འདི་ཚུ་རང་བཞིན་གྱིས་སྦེ་ར་ངམ་ངམ་ཤུགས་ཀྱིས་སྦེ་སྐམ་འགྱོ། ད་དེ་ལས་འདི་ཧོར་ལ་བྱོན་མི་ཉ་ཟེར་འདུག་པ་སྨོ། ཧོར་གྱི་ས་གོ་ཨ་ནི་ནང་ལུ་དེ་ལས་འདི་ཧམ་འདི་ཚུ་གིས་གནམ་མེད་ས་མེད་ངུ། དེ་ལས་བྱ་ཁུ་བྱུག་འདི་ཚུ་གིས་སྐད་མ་འདྲཝ་མ་འདྲཝ་སྦེ་ད་ཨ་ནི་བཟུམ་སྦེ་རྐྱབ་སྟེ་གི་སྦེ། ད་དེ་ལས་འདི་གུར་དཀར་རྒྱལ་པོའི་གི་བླ་རི་དེ་ལས་འདི་གངས་ཀྱི་དར་དཀར་ཟེར་ཡོད་ཟེར་མས། བླ་རི་རི་ཨ་ནི་གི་མགུ་ཏོ་ཁ་ལུ་ཏེ་རྒྱལ་མཚན་བཀལ་ཏེ་གི་སྦེ་བཞག་དོ་འོང་ནི་མས་པ། ད་ཨ་ནི་རྒྱལ་མཚན་འདི་ཚུ་ངམ་ངམ་ཤུགས་ཀྱིས་སྦེ་འགྱེལ་འགྱོ། ད་དེ་ལས་འདི་ཤན་པ་རྨེ་རུ་རྩེ་གི་སྒེར་གྱི་ལྷ་འདུག་པ་སྨོ་ལགས། ཁྱུང་ལྷ་ཚལ་རྩེ་ཟེར། ད་ཨ་ནི་གི་གཡས་ཀྱི་ཁ་ཐུག་ལས་མར་ལུ་དེ་ལས་འདི་ང་བཅས་ར་བཟུམ་ཅིག་འབད་བ་ཅིན་འདི་གནས་ཁང་ལྷ་འདི་ཚུ་ཏེ་བཞུགས་སའི་གི་གནས་ཁང་ཡོད་ཟེར་མས། ཨ་ནི་འདི་ཚུ་སྤོ་འགྱོ་དོ་བཟུམ་སྦེ་ཤུལ་ཐོན་སྟོངམ་ཐོན་ཏེ་གི་སྦེ་ཨ་ནི་བཟུམ་སྦེ་འགྱོ་སྟེ་གི་སྦེ། ད་དེ་ལས་འདི་ཐབ་ཆེན་མེ་ལྷ་རང་འབར་ཟེར་མི་ཅིག་ཡོད་ཟེར་མས། ད་ཨ་ནི་གི་ཐབ་ནང་བཟུམ་ཅིག་འབད་ཟེར་ཅི་རུང་མེ་ཤིང་ནི་མེན་པར་ཨ་ནི་སྦེ་ཡོད་དོ་མས། ད་ཨ་ནི་འདི་ཚུ་ག་གིས་བསད་མི་མེན་པར་ངམ་ངམ་ཤུགས་ཀྱིས་མེ་འདི་ཚུ་ཤི་འགྱོ། དེ་ལས་འདི་བྱ་དེ་ལས་འདི་རྒྱལ་པོའི་གི་ཕོ་བྲང་གི་ནང་ན་ལུ་དེ་ལས་འདི་ཡོད་ཟེར་མས་པ། བྱ་རྒྱལ་པོའི་གི་གསོལ་ཇ་བཞེས་ནི་བཟུམ་དང་ཨ་ནི་བཟུམ་སྦེ་ཕོ་བྲང་ནང་ལུ་མ་འདྲཝ་སྦེ། ཨ་ནི་འདི་ཚུ་བྱ་སྦེ་ཡོད་མི་འདི་ཆུ་སྦེ་འགྱོ་སྟེ་གི་སྦེ་བྱ་བ་ལས་བྱ་ཐག་གི་རྡོ་ག་ནི་མེད་པར་ཆུ་སྦེ་ཧོ་ཤ་ཤ་སྦེ་འགྱོ་སྦེ། དེ་ལས་འདི་ཟངས་དཀར་འོ་མའི་བཅུད་འཛིན་ཟེར་ན་ཨོམ་བསྐོལ་ས་གི་ཨ་ནི་སྦེ་ཡོད་པས་ཟེར་མས། ད་གུ་ནངས་པ་ར་ཨོམ་བསྐོལ་བཞག་དགོ་མས། ཏེ་དེ་ཚུ་ཨོམ་སྦེ་མེན་པར་ཨོམ་ཁྲག་གི་མདོག་སྦེ་ད་ཨ་ནི་སྦེ་འགྱོ་སྦེ། ད་དེ་ལས་འདི་གུར་དཀར་རྒྱལ་པོའི་གི་ཕོ་བྲང་གི་མགུ་ཏོ་ཁ་ལུ་དེ་ལས་འདི་གསེར་ཏོག་བཟུམ་སྦེ་ཏེ་ཡོད་རུང་ཁོང་གི་ལུས་སྦེ་བཀལ་དགོ། ཨ་ནི་འདི་ཚུ་ཏེ་ཨ་རྟག་བཟུམ་ཅིག་འབད་བ་ཅིན་གནམ་མེད་ས་མེད་འོད་ཆེམ་ཆེམ་སྦེ་གསེར་གྱི་མདངས་ཐོན་ཏེ་གི་སྦེ་ཉིམ་ཤར་དོ་བཟུམ་སྦེ་ཡོད་ཟེར་མས། ད་དེ་ཚུ་གསེར་ཏོག་འདི་ཚུ་མདངས་མེད་པར་སྦེ་ནག་ཧུ་ཧུ་སྦེ་ད་ཨ་ནི་སྦེ་འགྱོ་སྦེ། དེ་ལས་འདི་ར་མ་ཚད་དེ་འོག་འདི་རྟགས་མཚན་ངན་པ་ཅིག་སེང་ལྕམ་འབྲུག་མོ་གི་ནང་ན་ལུ་གྱོན་ནི་གི་ང་བཅས་ར་ད་ཕྱི་རུ་གྱོན་ཉན་ནི་གི་གོ་ལ་ཅིག་འདུག་པ་སྨོ། ད་རེས་ནངས་པ་ནའིཊ་ཌེསི་ཟེར་སླབ་མས་པ། ཏེ་ང་བཅས་ཀྱི་འབྲུག་པའི་ལུགས་སྲོལ་འདི་འབད་རུང་མི་སྦོམ་འདི་ཚུ་གིས་ཏེ་དང་ཕུ་འབད་རུང་ཡོད་དོ་མས་པ། ཉི་མ་གི་ན་བཟའ་འདི་མེན་པར་ཕྱི་རུ་གི་ཏེ་ནང་གོས་ཟེར་ཨ་ནི་འདི་ཚུ་ཡོད་པས་ཟེར་མས། མ་འདྲཝ་སྦེ་གོ་ལ་སྲབ་ཁྲོལ་ཁྲོལ་སྦེ་དེ་ལས་འདི་གཟུགས་ཁར་རེགཔ་ད་འཇམ་ཅུག་ཅུག་སྦེ་དགའ་ཏོག་ཏོ་སྦེ། ཨ་ནི་འདི་ག་ལས་ག་ཏེ་ལས་མི་གུ་ཏོ་ལས་ཟེར་མེད་པ་ལུ་ཁྲག་གིས་སྦེ་སྦེ་ཤོན། ཨ་ནི་ནང་ལུ་དེ་ལས་འདི་ལགཔ་གི་པར་ཏེ་བཅུ་ཐམ་ད་ཨ་ནི་སྦེ་ཐོན་སོང་ལོ་ཟེར་མས། ལགཔ་འདི་ཚུ་གི་བཅུ་ཐམ་གྱི་པར་དེ་ག་ག་སྦེ་ཁྲག་གིས། དེ་ལས་གུར་དཀར་རྒྱལ་པོའི་གི་རྟ་ཐུལ་ཟེར་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ན་བཟའ་ཨ་ནི་གི་བཞེས་ནི་གི་ཏེ་ཡོད་ཟེར་མས། ཏེ་ཨ་ནི་འདི་ཚུ་ནང་ལས་ཕར་ཡང་དེ་ལས་ཏེ་ཤིང་དང་ཨ་ནི་བཟུམ་སྦེ་དེ་ལས་ཏེ་འབུབ་ཅུང་འདི་ཚུ་གིས་ལྟ་བུ་ན་བུ་ར་ཁོ་གིས་བཞེས་བཞེས་བཞུགསཔ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཁྲི་ཁ་ལུ་བཞུགསཔ་ད་ལུ་ཏེ་བླམ་འདི་ཚུ་གིས་བཟུམ་ཅིག་འབད་བ་ཅིན་ཏེ་ཟླ་གམ་དང་ཨ་ནི་འདི་ཚུ་འདུག་སྨོ་ལགས། ཨ་ནི་འདི་ཚུ་བཟུམ་སྦེ་དཔོན་གྱི་ཨ་ནི་སྦེ་ཡོད་ཟེར་མས་པ་ཏེ། ཏེ་ཨ་ནི་འདི་ཚུ་གི་ནང་ལུ་དེ་ལས་ཏེ་ཤིང་དང་སོ་མ་དེ་ལས་འབུབ་འདི་ཚུ་གིས་ཚང་བཅའ་སྟེ་གི་སྦེ། དེ་ལས་དོ་རུང་དེ་ར་མ་ཚད་དེ་ལས་ཏེ་བྱི་རིལ་ཟེར་ཏེ་ལ་དང་རི་ཨིན་པས། ཨ་ནི་གི་ནང་ན་ལུ་འབད་ཏེ་ནགས་ཚལ་ནང་ལུ་འབད་ལུ་གནམ་ཉིན་མཚན་མེད་པར་ཤཝ་འདི་ཚུ་གནམ་མེད་ས་མེད་འཐབ། ཤཝ་འདི་ཚུ་བཙིང་ཤཝ་འཐབ་སྟེ་གི་སྐད་ཀྱིས་གང་ཨ་ནི་བཟུམ་སྦེ། དེ་ལས་ཏེ་ཡར་ཕུ་ལས་མར་ལུ་མི་གི་ཕུ་ལས་མར་ལུ་དེ་ལས་ཏེ་ནམ་མཁའ་ལས་མར་གྱི་རྐངམ་འདི་ཚུ་ས་ཁར་བབས་ཏེ་གི་སྦེ་ད་ཨ་ནི་སྦེ་རྐངམ་འབོ་ཏི་རུ་ཟེར་ཨ་ནི་ག་ལས་ལྟས་ངན་པ་ཨིན་མས་པ། མ་པ་ང་བཅས་ནཱ་ལུ་ཐོན་ནི་འདུག་པ་ཨ་ནི་བཟུམ། ཨ་ནི་བཟུམ་སྦེ་རྐངམ་འབོ་བ་མི་འདི་ཚུ་གིས་ཕྱི་རུ་ཨ་ནི་སྦེ་མཐོང་། དེ་ལས་ཏེ་ཕར་ཉ་ཡོད་སའི་གི་མཚོ་འདུག་པ་ཏེ་སྨོ་ལགས། སྦ་ཆེན། དེ་ལས་ཏེ་ཉ་ཚང་གོང་འོག་ཟེར། ཨ་ནི་གཉིས་ནང་ལུ་ནཱ་ཏེ་གནམ་སྲོཝ་ད་ར་གནམ་ཕྱི་རུ་ཁམས་འགྱོ་ཡི་ར་འགྱོཝ་ད་ར་ཨ་ནི་ནང་ལུ་མར་ལུ་བཞའ་འདི་ཚུ་སྤུབས་ཏེ་གི་སྦེ་ཨ་ནི་སྦེ། དེ་ལས་ཏེ་རྒྱལ་མཚན་ཡོད་ཟེར་མས། ད་ཨ་ནི་རྒྱལ་མཚན་དང་ཏེ་ཨ་ནི་ཚུ་ལེ་ཤ་བཙུགས་བཞག་བཞགཔ་གི་ས་གོ་ཡོད་དོ་མས། ད་ཨ་ནི་འདི་ཚུ་གིས་དེ་ལས་ཏེ་རྒྱལ་མཚན་གྱི་གཟུངས་དང་ཤིང་འདི་ཚུ་ཡང་དེ་ལས་རུལ། དེ་ལས་ཏེ་ལྷ་གནམ་ཐེལ་ཁོང་ར་གི་ལྷ་གནམ་ཐེལ་དཀར་པོ་གི་དེ་ལས་ཏེ་རྟེན་རྩེ་གསུམ་ཨ་ནི་སྦེ་བཞག་དོ་མས། ང་བཅས་ནཱ་བཟུམ་ཅིག་འབད་བ་ཅིན་ཏེ་བཙན་འདི་ཚུ་གི་བཙན་དར་ཟེར་འདུག་པ་སྨོ་ལགས། དཔེར་ན་མགོན་པོ་དབང་ཆེན་དང་འདི་ཚུ་གི་སྐབས་ལུ་དེ་ལས་ཏེ་དགེ་བསྙེན་བཟུམ་ཅིག་འབད་བ་ཅིན་དགེ་བསྙེན་གྱི་བཙན་དར། སྒོ་མོ་གི་བཙན་དར་ཟེར་ཏེ་དམག་ནང་ལུ་རང་རང་སོ་སོ་གི་ཨ་ནི་ཡོད་པ་ཏེ། ད་ཨ་ནི་འདི་གནམ་མེད་ས་མེད་ཁག་ཆེ་དྲགས་སྦེ་སྲུང་དགོ་མི་ད་ཨ་ནི་མས། ད་ཨ་ནི་གི་ཁོང་རའི་གི་ལྷ་གནམ་ཐེལ་དཀར་པོའི་གི་ཏེ་ རྩེ་ནང་ར་བཟུམ་སྦེ་ད་ཨ་ནི་དཀརཔོ་རྩེ་གསུམ་སྦེ་ཡོད་ཟེར་མས། ད་ཨ་ནི་གི་ནང་ན་ལས་དེ་ལས་ཏེ་འདྲོག་སི་སི་སྦེ་འབད་ཞིནམ་ང་བཅས་མི་འཁྱུད་དོ་བཟུམ་སྦེ་ཨིན་ཨིན་ཨིན་ཟེར་ཨ་ནི་སྦེ་སླབ་སྟེ་ཨ་ནི་གི་ནང་ན་ལས་ཚུར་ད་ཏེ་སྐད་རྐྱབ་སྟེ་གི་སྦེ། དེ་ལས་ཏེ་བར་ཐེ་ཁྲ་བོ་ཟེར་འདུག་པ་སྨོ་ལགས། ཁོ་རའི་གི་ལྷ། ད་ཨ་ནི་གི་ནང་ན་ལས་དེ་ལས་ཏེ་སྟན་བཟུམ་རི་བཟུམ་སྦེ་ཡོད་དོ་མས། ཨ་ནི་གི་ནང་ན་ལས་དེ་ལས་ཏེ་སྦོ་ལོགས་ཁ་ལུ་འབད་འགྱོ་བ་ཅིན་ཏེ་མི་འུ་སྡུག་སྡུག་བཟུམ་སྦེ་ཧུཤ་ཧུཤ་ཟེར་ཨ་ནི་བཟུམ་མའི་གི་དེ་ལས་ཏེ་སྐད་རྐྱབ། དེ་ལས་ཏེ་ས་ཐེ་ནག་པོ་ཟེར་འདུག་པ། ཨ་ནི་གི་དེ་ལས་ཏེ་སྟན་ཡོད་དོ་མས། ད་ཨ་ནི་གི་ནང་ན་ལས་དོ་རུང་འཁུན་སྐད་རི་འདི་ཚུ་གི་ནང་ན་ལས་མི་གིས་འཁུན་དོ་བཟུམ་སྦེ་ད་ཨ་ནི་བཟུམ་སྦེ་སྐད་རྐྱབ་སྟེ་གི་སྦེ། ད་དེ་ལས་ཐལ་མོ་རྐང་གཅིག་ཟེར་མི་གི་སྟན་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གནས་ཁང་ཟེར་འདུག་པ་སྨོ་ལགས། ཨ་ནི་གི་ནང་ན་ལས་བྱ་འུགཔ་འདི་ཚུ་གིས་སྐད་རྐྱབ་སྟེ་གི་སྦེ་གནམ་ཉི་མ་ཡང་བྱ་འུག་པའི་གི་ཨ་ནི་སྦེ་སྐད་རྐྱབ། དེ་ལས་དོ་རུང་དེ་རུ་ཁོང་རའི་གི་སྒོ་བཙན་མུན་པ་དགུ་ཐུག་ཟེར་ཡོད་དོ་མས། བཙན་འདི་ཚུ་གི་གནས་ཁང་། ཨ་ནི་འདི་ཚུ་གི་ནང་ན་ལུ་ཨ་རྟག་རི་དྭགས་གཞན་འདི་ཕར་བཞག་འགྲོ་བ་མི་ཁོང་མ་ཚུད་པའི་གི་ས་གོ་ཨིན་ཟེར་མས། ད་ཨ་ནི་གི་འདི་ཚུ་ནང་ན་ལུ་རི་དྭགས་གནའ་བ་འདི་ཚུ་ལྟེམ་ལྟེ་སྦེ་འོང་། དེ་ལས་ཏེ་དོ་རུང་ཧོར་གུར་དཀར་རྒྱལ་པོའི་གི་ཕོ་བྲང་གི་ནང་ན་ལུ་ག་ཅི་ཟེརཝ་ཨིན་མས་གུ་ཅི་ཟེརཝ་ཨིན་མས་པ། ཡར་ལས་མར་གྱི་དེ་རུ་ཏེ་ལྕམ་དང་མདུང་ཟེར་ཡོདཔ་སྨོ་ལགས། ད་ཨ་ནི་འདི་ཚུ་མདུང་འདི་ཚུ་ཆག་འགྱོ། ད་དེ་ལས་ཏེ་མར་རྟ་རའི་ནང་ལས་དེ་ལས་ཏེ་རྟ་འདི་ཚུ་གིས་རྟ་གི་ཚེར་ལ་ཚེར་སྐད་ཟེར་རྟ་འདི་ཚུ་གིས་ཏེ་གནམ་མེད་ས་མེད་སྐད་འདྲོག་སི་སི་སྦེ་རྐྱབ། རྟ་རའི་ནང་ལས་རྟ་འདི་ཚུ་གིས་ཨ་ནི་བཟུམ་གྱི་སྦེ། དེ་ལས་ཏེ་དོ་རུང་ཕ་བོང་དཀར་ལུ་ཅོག་བཞག་ཟེར། དེ་ལས་ཏེ་ཁོང་གི་ཨིན་ན་གི་སྟན་བཟུམ་ནང་རྟེན་བཟུམ་གནས་ཁང་བཟུམ་སྦེ་ང་བཅས་ར་བཟུམ་ཅིག་འབད་བ་ཅིན་ཨ་ནི་འདི་ཀླུ་རྡོ་ཨིན་ལོ། ཨ་ནི་གནས་རྡོ་ཨིན་ལོ་ཟེར་རྩི་ནི་འདུག་པ་སྨོ་ལགས། ནཱ་ང་བཅས་ར་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཡང་བདེ་ཆེན་ཕུག་འགྱོ་བ་ཅིན་བདེ་ཆེན་ཕུག་ལྷ་ཁང་གི་གདོང་ཁ་ལུ་དགེ་བསྙེན་ཐིམ་སའི་གི་རྡོ་ཟེར་རྡོ་ཅིག་ཡོདཔ་སྨོ་ལགས། ཨ་ནི་གནམ་མེད་ས་མེད་རྩ་ཆེན་པོ་ཅིག། དགེ་བསྙེན་འདི་འཇམ་དབྱངས་ཀུན་དགའ་སེང་གེ་གི་སྐུ་མདུན་བཅར་སྦེ་ཏེ་ལོག་སྟེ་གི་སྦེ་ཨ་ནི་རྡོ་འདི་ནང་ལས་ཕར་ལུ་ཐིམ་འགྱོ་ནི་འདི་གིས་དེ་ལས་ཏེ་ཡུལ་གྱི་མིང་ལུ་ཐིམ་ཡུལ་ཟེར་སླབ་ཨིན་ཟེར། ཨ་ནི་བཟུམ་སྦེ་སླབ་དོ་བཟུམ་སྦེ་ད་རྡོ་འདི་ཚུ་ཡང་གནམ་མེད་ས་མེད་ཏེ་རྩ་ཆེན་པོ་རྩི་ནི་གི་ས་གོ་ལེ་ཤ་ཡོདཔ་ཏེ་ང་བཅས་ནང་ལུ་ཨ་ནི་ཡོད་མི་གི་ཁོང་ཡར་ལུ་ད་ཨ་ནི་བཟུམ་ཡོད་ཟེར་མས་པ། ཁོང་གི་ཧོར་ལུ་ད་ཡར་ཟེར་སྡོད་མི་ག་ཏེ་ཨིན་ན་མ་ཤེས། ད་ཨ་ནི་འདི་ཚུ་རྡོ་འདི་ཚུ་གིས་སྤོ་འགྱོ་སྟེ་གི་སྦེ་ཧོར་གྱི་ཧེ་མ་ཡོད་སའི་ས་གོ་དེ་ལས་ཕྱི་ཁར་བལྟ་སྟེ་གི་སྦེ་གོམ་ཐེངས་བདུན་དེ་ཅིག་རྒྱབ་བཤུད་རྐྱབ་སྟེ་གི་སྦེ་ཏེ་ཡར་སོང་ལོ་ཟེར་ཨིན་པས་ལགས། དེ་ལས་འདི་ཧོར་གྱི་གཡུས་ཁ་ལུ་ཆུ་ཧོར་གྱི་རྒྱལཔོ་དཔོན་བར་དུ་ཤན་པ་མི་དྲག་དྲགས་འདི་ཚུ་གིས་དེ་ལས་འདི་ཆུ་དང་གསོལ་ཆུ་འདི་ཚུ་བཞེས་ཟེར་ཨིན་པས་པ། ཏེ་ང་བཅས་འབད་བ་ཅིན་ཏེ་སྒྲུབ་ཆུ་ལོ་ཟེར་ཡོད་ན་མེད་ན་སྦེ་རྩི་མི་གི་ཆུ། ད་ཨ་ནི་ཆུ་གི་ནང་ན་ལས་ཆུ་མིག་དེ་ལས་དཀར་མོ་འབུམ་ཆུང་ཟེར་མི་འདི་གི་ནང་ན་ལས་ཆུ་གི་ནང་ན་ལས་མི་ག་ཏེ་མེད་པའི་གི་ཆུ་ནང་ལས་གནམ་མེད་ས་མེད་དེ་ལས་འདི་དུ་པ་ཟེར་ཆུ་ཐོན་ཆུ་ནང་ལས། དེ་ལས་ཁོང་རའི་གི་ཧོར་གུར་དཀར་རྒྱལཔོ་དང་དེ་ཚུ་གི་བླ་མཚོ་འོ་མ་འཁྱིལ་ཆེན་ཟེར་ཡོད་ཟེར་བླ་མཚོ་དེ་ལས་འདི་ཨོམ་བཟུམ་སྦེ་དེ་ལས་འདི་དཀར་དཀར་སྦེ་ཨ་ནི་བཟུམ་ཡོད་ཟེར་མས། ཆུ་གི་མདོག་ཨ་ནི་སྦེ། ཨ་ནི་འདི་ཚུ་ཕྱེད་ཀ་སྐམ་ཡར་སོང་ལོ་ཟེར་ཨིན་པས་ལགས། དེ་ལས་ཧོར་གྱི་ནང་རྟེན་ཡོད་ན་མེད་ན་དེ་ལས་འདི་རལ་གྲི་སྟོང་ལྡན་ངར་མ་ཟེར་ཡོད་ཟེར་མས། འདི་ཚུ་ཏེ་ནང་རྟེན་ཨིན་པས། ག་ནི་མ་འབད་བར་དེ་ལས་འདི་གྱི་ཅུང་གི་ཡུ་བ་ཨ་ནི་གི་རལ་གྲི་འདི་ཚུ་ནང་རྟེན་འདི་ཚུ་ཡུ་བ་བུད་འགྱོ། ད་དེ་ལས་འདི་གུར་དཀར་རྒྱལ་པོའི་གི་གསོལ་བུམ་འགྲན་ཟླ་མེདཔ་བཞེངས་ཏེ་ཡོད་ཟེར་མས། ད་ཨ་ནི་འདི་ཚུ་གི་བོ་ཅུ་འདི་ཚུ་གི་དེ་ལས་འདི་ཚ་སོ་ཅིག་ར་དེ་ལས་འདི་ཡ་སོ་འདི་ཚུ་ཡར་ལས་མར་ད་ལྟེམ་ལྟེ་སྦེ་ཁ་ཡར་ལས་མར་ཨ་ནི་བཟུམ་སྦེ་ཏེ་ག་དེ་སྦེ་ཨིན་རུང་ལྟས་ངན་པ་མ་འདྲཝ་མ་འདྲཝ་ལེ་ཤ་ཅིག་ཨ་ནི་སྦེ་བྱུང་ཡི་ཟེར་ཨིན་པས་ལགས། ད་ཨིན་རུང་དོ་རུང་ཧོར་གྱི་རྒྱལ་ཁབ་ཀྱི་ས་གོ་ནང་ལུ་ཏེ་མགར་ཆོས་དར་རྒྱལ་པོ་ཟེར་ཡོདཔ་སྨོ་ལགས། ཨ་ནི་མགར་ཆོས་དར་རྒྱལ་པོ་གི་ས་གོ་ནང་བཟུམ་ཅིག་འབད་བ་ཅིན་ལྟས་བཟང་པོ་ལེ་ཤ་ཅིག་ར་ཤར་དོ་ཡི་ཟེར་ཨིན་པས་ལགས། མགར་ཆོས་དར་རྒྱལ་པོ་གི་དེ་ལས་ཏིག་ཚ་ཟེར་ང་བཅས་བཟུམ་ཅིག་འབད་བ་ཅིན་ཏེ་མགརཝ་གི་ལཱ་འབད་སའི་གི་དེ་ལས་ཏེ་ས་གོ་ཨ་ནི་ཡོད་དོ་མས་ལགས། ལྕགས་ཀྱི་ར་རོ་ག་ཅི་གུ་ཅི་འབད་སའི། ཏེ་ཨ་ནི་ནང་ལུ་དེ་ལས་ཏེ་མགརཝ་གི་ལྟེམ་ཟེར་སླབ་འདུག་པ་སྨོ་ལགས། ཨ་ནི་གི་ཐོག་བླུགས་སའི་གི་ཨ་ནི་བཟུམ་གྱི་ཏེ་ལེ་ཤ་ཡོད་པའི་གི་ཨ་ནི་འདི་ཚུ་ནང་ལས་མེ་ཏོག་འཁྲུངས་ཏེ་ཏེ་མེ་ཏོག་ཤར་ཏེ་གི་སྦེ་ལྕགས་ཀྱི་ར་རོ་གི་སྦུག་ལས། དེ་ལས་ཏེ་མགར་ཆོས་དར་རྒྱལ་པོའི་གི་ཨ་ནི་ལྟ་བུ་ན་བུ་ཁོ་ར་གི་ཕྱག་ལཱ་གནང་སའི་གི་ཨ་ནི་ནང་ལས་ཏེ་འཇའ་དང་འོད་ཁ་དོག་སྣ་ལྔ་སྦེ་ད་ཨ་ནི་ནང་ལུ་འོད་འདི་ཚུ་ཟུག། དེ་ལས་ཏེ་བྱ་ཐང་དཀར་རྒོདཔོ་འདི་ཚུ་གིས་ཁོ་ར་གཡས་སྐོར་རྐྱབ་སྟེ་གི་སྦེ་ཨ་ནི་སྦེ་འཕུར་འགྱོ། དེ་ལས་ཏེ་མགར་ཆོས་དར་རྒྱལ་པོའི་གི་བླ་ཤིང་ཟེར་ཡོད་དོ། ཨ་ནི་བླ་ཤིང་ལྕང་ཐང་སྔོན་མོ་ཟེར་མི་འདི་ནང་ལས་ཏེ་མེ་ཏོག་དཀརཔོ་དེ་ལས་མ་འདྲཝ་མ་འདྲཝ་སྦེ་ཨ་ནི་སྦེ་དེ་ལས་ཏེ་ཡར་ལུ་སྣ་ལྔ་སྦེ་ད་ཨ་ནི་སྦེ་ཤར་ཏེ་གི་སྦེ་འདུག་ཟེར་ཨིན་པས་ལགས། ད་དེ་ལས་ཏེ་མགརཝ་གིས་དེ་ལས་ཏེ་ཐགཔ་འབིགས་རྐྱབ་སའི་གི་ཨ་ནི་གི་ས་གོ་ནང་ལས་དེ་ལས་ཏེ་དུང་དཀར་གཡས་འཁྱིལ་རང་བྱོན་སྦེ་ཨ་ནཱ་ལས་འཁྲུངས་ཏེ་གི་སྦེ་ཐོན་འོང་ནཱ་ལས། དེ་ལས་ཏེ་མགར་ཆོས་དར་རྒྱལ་པོའི་གི་བུམོ་ཏེ་མགར་བཟའ་ཆོས་སྒྲོན་ཟེར་ཅིག་ཡོདཔ་ཏེ་མོ་ལགས་བུམོ་ཅིག། ཨ་ནི་གིས་ཏེ་མོ་ཡང་ཆོས་འབད་མི་ཅིག་འབད་ནི་དེ་གིས་ཏེ་མོ་གིས་ལྟ་བུ་ན་བུ་མོ་གི་ལག་པ་ལུ་ཕྱེམ་བསགས་སྡོད་པས་ཟེར་མས་པ། ད་ཨ་ནི་མོ་གི་ཕྱེམ་འདི་གི་སྡོམ་རྩིས་ཀྱི་སྡོམ་རྩིས་ཁ་ལུ་དེ་ལས་ཏེ་ག་གིས་བྲིས་འགྱོ་མི་ག་ཏེ་ཨིན་གུ་ཏེ་ཨིན་ཟེར་མ་ཤེས་པར་ད་ཨ་ནི་མོ་གི་ཕྱེམ་གྱི་སྡོམ་རྩིས་ཀྱི་ཁ་ལས་ཚུར་བལྟ་སྟེ་གི་སྦེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་གི་ཨ་ནི་གི་མ་ཎི་གི་ཡིག་འབྲུ་འདི་ཚུ་ཏེ་རང་བྱོན་སྦེ་ད་ཨ་ནི་སྦེ་ཐོན་ཏེ་གི་སྦེ་ལྟས་བཟང་པོ་ཡང་ལེ་ཤ་ཅིག་ར་ཏེ་ཨ་ནི་སྦེ་མཐོང་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཧོར་གྱི་རྒྱལ་ཁམས་ནང་སྡོད་མི་གི་མི་འདི་ཚུ་གིས་ཝའི་ད་དེ་ག་ཅི་ཟེར་མི་འདི་ཨིན་ན་སྨོ་ཟེར། དེ་བཟུམ་མའི་གི་ལྟས་ངན་པ། ད་ལྟས་ངན་པ་ཨིན་ཟེར་བ་ཅིན་ད་ཨ་ནི་སྦེ་ལྟས་བཟང་པོ་བཟུམ་སྦེ་ཨ་ནི་བཟུམ་སྦེ་ལེ་ཤ་ཨིན་མས་ཟེར། མི་ག་ར་སེམས་འཚབ་འཚུབ་དང་དེ་ལས་མི་ག་ར་ཏེ་སེམས་དེ་ལས་ཏེ་བློ་མ་བདེ་ཁམས་ཀ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཨིན་རུང་ར་གུར་དཀར་རྒྱལཔོ་འདི་ད་མུ་གབ་ཀྱིས་ནོན་པའི་སྒང་ལས་གུར་དཀར་རྒྱལཔོ་འདི་ལུ་ཏེ་བཟང་ངན་གྱི་རྣམ་གཞག་ག་ཅི་ཟེར་བ་ཅིན་མིན་འདུག་ཟེར་ཨིན་པས་ལགས། བཟང་ངན་གྱི་སྐྱིད་སྡུག་ཡང་བཟངམ་ཨིན་ན་ལེགསཔ་ཨིན་ན་སོབ་ཨིན་ན་ར་དེ་གི་མནོ་ས་ར་མེད་པས། ཏེ་ཨ་ནི་ཚ་སུ་ཅིག་སྦེ་ཏེ་ཨིན་པས་ཟེར་མས། ཁོ་འདི་ལུ་སྣང་དག་ར་མེད་པས། དེ་ལས་ཏེ་ཉམས་སྣང་ར་མེད་པ་སྦེ་ཏེ་ཨ་ནི་སྦེ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་དམིགས་བསལ་སྦེ་ར་དེ་ལས་ཏེ་ཧོར་གྱི་ཤན་པ་རྨེ་རུ་རྩེ་དང་དེ་ལས་ཏེ་ཐང་རྩེ་གཡུ་འབྲུག་ལོ། དེ་ལས་ཧོར་གུར་དཀར་རྒྱལཔོ་གི་ཁོ་ར་གི་ཧེ་མ་གེ་སར་རྒྱལ་པོའི་གི་གསོལ་དཔོན་ཨིནམ་ལོ་གི་གུར་དཀར་རྒྱལ་པོའི་གི་གཟིམ་དཔོན་ནང་སྦེ་འགྱོ་མི་གི་ཧོར་ཕྲུག་གང་མ་གཟིགས་དགོ་ཟེར་མི་འདི་ཚུ་ཏེ་ཧེང་སྐལ་ར་གནམ་མེད་ས་མེད་བློ་མ་བདེ་ཁག་ཁ་སེམས་འཚབ་འཚུབ་བཏང་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་འདི་ད་ཧོར་གྱི་བདུད་ཀྱི་ལུངམ་འདི་དེ་ལས་ཏེ་དཀར་པོ་གི་ལུངམ་ཆོས་ཀྱི་དར་བའི་གི་རྒྱལ་ཁབ་ལུ་འགྱོ་ནི་གི་སྔ་ལྟས་ཅིག་ཨིན་ཟེར་མས། རྟགས་མཚན་ཅིག་ཨིན་ཟེར་མས། ད་སྤྱིར་བཏང་བཟུམ་ཅིག་འབད་བ་ཅིན་ཏེ་ཧོར་གྱི་རྒྱལ་བློན་འདི་ཚུ་ལུ་དེ་ལས་ཏེ་གནོད་ནི་གི་རྟགས་མཚན་ངན་པ་ར་ཨིན་མས་པ་ཏེ་སྨོ་ཤིག་ལགས། ད་ཨིན་རུང་ད་ཨ་ནི་ཧོར་གྱི་རྒྱལ་ཁབ་འདི་ཧེ་མ་ཡོད་མི་གི་ཆབ་སྲིད་འདི་ཚུ་ཉམས་ཞིནམ་ལས་དེ་ལས་ཧེ་མ་གི་ཆབ་སྲིད་འདི་ཚུ་ག་ར་བདུད་ཀྱིས་སྦེ་སྐྱོང་མི་ཨིན་མས། ད་ཨ་ནི་ལས་སྦེ་ཆབ་སྲིད་བདུད་ཀྱི་ཆབ་སྲིད་འདི་ཚུ་ཉམས་ནི་གི་དེ་ལས་ཏེ་རྟགས་མཚན་འདི་ཚུ་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཧེ་མ་ཧོར་གུར་དཀར་རྒྱལཔོ་གིས་དེ་ལས་ཏེ་རྒྱ་ནག་ལུ་དེ་ལས་ཏེ་མོམ་མཁནམ་ཅིག་འབོ་བར་བཏང་ཡི་པ་ཏེ་སྨོ་ཤིག་ལགས། ཁོང་ར་བསྟུན་གྲོས་རྐྱབ་ཞིནམ་ལས་དེ་ལས་ཏེ་རྒྱ་ནག་ལས་དེ་ལས་ཏེ་མོམ་པ་ཆུ་ཤ་ཟེར་མི་འདི་དེ་ལས་ཏེ་གདན་འདྲེན་བཏང་ཡི་པ་ཏེ་སྨོ། སོག་པོ་ལས་གདན་འདྲེན་བཏང་མི་གི་དེ་ལས་ཏེ་མོམ་མཁནམ་འདི་དེ་ལས་ཏེ་ཧེ་མ་ལས་བསྒྲལ་ད་ཡི་སྨོ་ལགས། ད་ཨ་ནི་རྒྱ་ནག་ལས་ཀྱི་འདི་འོང་མི་འདི་ཏེ་དེ་ལས་ཏེ་ཧོད་དོ་མས་ཏེ། ཨ་ནི་འདི་ཚུ་ཏེ་བྱེ་རི་སྨུག་པོ་ཟེར་མི་འདི་གི་དེ་ལས་ཏེ་ལ་ལས་མར་སྦེ་ཏེ་ཨ་ནི་ཁ་ལུ་དེ་ལུ་ཧོད་དེ་གི་སྦེ་སྡོད་ནུག་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་ཨ་ནེ་ཐུགས་རྗེ་ཅནམ་འདི་གིས་དོ་རུང་གེ་སར་རྒྱལཔོ་ལུ་ཏེ་ལུང་བསྟན་ཅིག་དེ་སྦེ་གནང་ཡི་ཟེར་ཨིན་པས། ད་རྒྱ་ནག་གི་ཡུལ་ལས་རྒྱ་ནག་ནེའུ་སྟག་རྫོང་ཟེར་མི་འདི་ཁ་ལས་ཨིན་དོ་མས། ཨ་ནི་ནང་ལས་ཏེ་མོམ་པ་ཆུ་ཤ་ཟེར་མི་འདི་ཏེ་ད་ཁོ་གི་ལོ་རྒྱུས་སླབ་དགོ་པ་ཅིན་ཏེ་ཡར་འགོ་ལས་ཐོན་ཏེ་ད་ཁོ་ཏེ་ཁོ་གི་མངོན་ཤེས་ཁོ་གི་མོ་འདི་འདས་པ་ལུ་ག་དེ་སྦེ་བྱུང་ཡི་ག། མ་འོངས་པ་ནང་ལུ་ག་དེ་སྦེ་བྱུང་ཡི་ག། དེ་ལས་ཏེ་ད་ལྟ་བ་ལུ་ག་དེ་སྦེ་བྱུང་ཡི་ག་ཟེར་ཨ་ནི་དུས་ཐོགས་པ་མེད་པ་སྦེ་ཁོ་གི་མོ་ནང་ལས་ཐིག་ཕབ་སྟེ་ཕབ་སྟེ་གི་སྦེ་མངོན་ཤེས་ཐོགས་པ་མེདཔ་ཅིག། ད་ཨ་ནི་འདི་ཁོ་ཏེ་ཧོར་ལུ་འོང་དེས་ཟེར། ད་ཁོ་གིས་ད་མོ་བཏབ་པའི་གི་སྐབས་སུ་ལས་མངོན་ཤེས་སྦེ་མེན་པར་སྦེ་ཁོ་རའི་གི་མོ་བཏབ་ས་ཅིག་རུང་ར་གནམ་ཁ་ལུ་ས་ཁ་ལུ་ས་རིས་བྲིས་ཏེ་གི་སྦེ་མོ་བཏབ་པའི་གི་སྐབས་སུ་ལུ་ནམ་མཁའ་གི་སྐརམ་དང་དེ་ཚུ་གི་ཆ་ཚད་སྐརམ་དེ་ཚུ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ཁོ་གིས་གསལ་ཏོག་ཏོ་སྦེ་ས་ཁ་ལས་ལེན་ཚུགས་ཟེར་ཨིན་པས་ལགས། དེ་ལས་ཏེ་ལྷོ་འཛམ་བུ་གླིང་གི་ནང་ན་ལུ་སྤྱིར་བཏང་གི་ཨ་ནཱ་གི་སྐྱིད་སྡུག་ག་དེ་སྦེ་འོང་ག། སྟབས་བདེཝ་མ་བདེཝ་མ་འོངས་པ་ནང་ལུ་ག་དེ་སྦེ་ཐོན་ག་ཟེར་མི་དེ་ཚུ་ག་ར་ཤེས་པས་ཟེར་མས། དམིགས་བསལ་སྦེ་ཏེ་རང་རང་སོ་སོ་གི་རྒྱལ་ཁབ་ཀྱི་འཚུབ་ཆ་རང་རང་སོ་སོ་གི་འཚུབ་ཆ་ཨ་ནི་བལྟ་བ་ཅིན་ཏེ་ཁོ་གིས་དེ་ཚུ་ཏེ་དཀའ་ཚེགས་ག་ནི་མེད་པར་ཏེ་ཁོ་གི་ཁ་ལས་དེ་ལས་ཏེ་མ་ཎི་ཐོན་དོ་བཟུམ་སྦེ་ཟེར་སླབ་ཆོག་ཆོག་སྦེ་ཡོད་མི་ཅིག། ད་ཨ་ནི་ཡོད་མི་འདི་ད་ ད་ཧོར་གྱི་བློན་པོ་ཡོན་ཐུབ་སྟག་རྒོད་ཟེར་མི་འདི་གིས་སྦེ་གདན་དྲངས་ཏེ་གི་སྦེ་ད་ཨ་ནི་བྱི་རིལ་སྨུག་པོ་ཟེར་མི་འདི་གི་ཏེ་ལཱ་ཁག་ལུ་ལྷོད་སོ་ནུག་སྨ་རེ་ཟེར། ད་ག་དེམ་ཅིག་སྦེ་ཁོ་འདི་ནང་ལུ་ཧོར་ལུ་ལྷོད་སོ་བཟུམ་ཅིག་འབད་བ་ཅིན་འབདན་ཏེ་ད་དེ་ལས་ཏེ་ཁོ་གིས་ཧོར་གྱི་རྒྱལ་ཁབ་འདི་ནང་གི་སྟབས་བདེཝ་མ་བདེཝ་དེ་ལས་འདི་ནང་ལུ་ད་ལྟོ་ཚུན་ཚོད་ནང་འཁོད་ལུ་སྟབས་མ་བདེཝ་ཨ་ནི་སྦེ་བྱུང་མི་འདི་ཨ་ནི་གི་སྐྱོན་ཨིན་པས་ཟེར། ཨ་ནི་གི་འཁྲུལ་ཨིན་པས་ཟེར། ད་འདི་ལུ་ཐབས་ཤེས་ཨ་ནི་སྦེ་འབད་དགོཔ་འདུག་ཟེར། ད་མ་འོངས་པ་ནང་ལུ་བཟུམ་ཅིག་འབད་ཟེར་ཅི་རུང་ར་ཨ་ནི་སྦེ་འབད་དགོ་པས་ཨ་ནི་སྦེ་འབད་དགོ་པས་ཟེར་མི་འདི་ཁོ་གིས་ཆ་ཚང་སྦེ་གསལ་ཏོག་ཏོ་སྦེ་ཁོ་གིས་སླབ་ར་སླབ་ནི་ཨིན་པས་ཟེར། ད་ཨ་ནི་བཟུམ་མའི་གི་དེ་ལས་ངེ་གི་རྣམ་གཞག་འདི་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་ཤོར་སོ་བཟུམ་ཅིག་འབད་བ་ཅིན་ད་ལྟོ་ཧོར་གྱི་ཏེ་རྒྱལ་བློན་འདི་ཚུ་སྤྱིར་བཏང་གི་རུང་དེ་ལས་ཏེ་ད་ལྟོ་དབང་ཐང་རླུང་རྟ་མ་ཉམས་པར་ཏེ་བདུད་ཀྱི་ཁ་དར་ཏེ་གི་སྦེ་སྟོབས་ཤུགས་མ་ཉམས་པར་དབང་ཐང་མ་ཉམས་པར་སྡོདཔ་ཨིན་པས་ཟེར། ད་ཁོ་གིས་ཨ་ནི་བཟུམ་འདི་ནང་སླབ་ད་པ་ཅིན་འབདན་ད་དཔོན་གེ་སར་རྒྱལཔོ་ཁྱོད་ཀྱིས་ཧོར་གུར་དཀར་འདི་བཏུལ་ཚུགས་པའི་གི་ཏེ་གོ་སྐབས་ར་མེད་ཟེར། དེ་འབད་ནི་འདི་གིས་ད་དང་པ་ར་ཁྱོད་ར་འདི་ནང་མ་སྡོད་པར་ད་དོ་རུང་རྫུ་འཕྲུལ་སྟོན་ཏེ་གི་སྦེ་ད་ཨ་ནི་བྱི་རིལ་སྨུག་པོ་ལུ་སོང་ཞིནམ་ལས་ཏེ་ཁོང་ཆ་ཁྱབ་འདི་ཏེ་ཐལ་བར་བརླག་དགོ་པས་སྨ་རེ་ཟེར། ཁོང་ཆ་ཁྱབ་ཧོར་གྱི་རྒྱལ་ཁབ་ནང་ལུ་མ་ལྷོདཔ་ཅིག་ངོ་མ་ཚུགསཔ་ཅིག་དེ་ལས་ཏེ་བཟོ་དགོ་པས་ཟེར། ད་ཨ་ནི་སྦེ་ཨ་ནི་ཐུགས་རྗེ་ཅན་གྱི་ལུང་བསྟན་ཅིག་དེ་སྦེ་གནང་ཡི་ཟེར་ཨིན་པས་ལགས། ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་གིས་དེ་འཕྲོ་ལས་ར་དེ་ཚེ་ར་དེ་ཚེ་གི་ནུབ་མོ་ར་དེ་ལས་ཏེ་དེ་ནང་ལས་ཏེ་ཧོར་གྱི་རྒྱལ་ཁབ་འདི་ནང་ལས་དེ་ལས་ཏེ་ག་གིས་མ་ཤེསཔ་སྦེ་འབད་ཞིནམ་སྤྲུལ་པ་གི་ཐོག་ལུ་སྦེ་འབད་ཞིནམ་དེ་ཚེ་ནུབ་མོ་ར་ད་ཨ་ནི་ལཱ་ཁག་ལུ་འགྱོཝ་ད་ལུ་ཁོང་ཆ་ཁྱབ་འདི་ཏེ་ཉམས་སྣང་ག་ནི་མེད་པར་སྦེ་ད་དེ་ལུ་སྐྱོན་ག་ནི་མེད། ཕྱི་ཁ་གི་མི་ནང་ན་ལུ་མི་ཐལ། ཏེ་ལཱ་ཁག་ལུ་དང་དེ་ལས་ས་མཚམས་དང་དེ་ཚུ་ནང་ལས་ཕར་ཏེ་སྒོ་སྲུང་དང་སྲུང་སྐྱོབ་འདི་ཚུ་ཨ་ནི་སྦེ་ཡོད་ཟེར། དེ་ལས་དགྲ་འོང་མི་གི་དོགས་པ་ཟེར་མི་འདི་ཆུང་ཀུ་ཅིག་ར་མེད་པར་བློ་བདེ་བག་ཕེབས་སྦེ་བག་ཕེབས་ཏོག་ཏོ་སྦེ་ད་ཨ་ནི་སྦེ་ཏེ་སྡོད་ནུག་ཟེར་ཨིན་པས་ལགས། ད་དེ་གི་སྐབས་ལུ་ཁོང་ག་དེམ་ཅིག་འདུག་ཟེར་སླབ་པ་ཅིན་ད་དང་པ་ར་མོམ་ཁེམ་དེ་ལས་མོ་མ་ཆུ་ཤ་ཟེར་ཨ་ནི་ཁོ་ར་དང་དེ་ལས་ཁོ་རའི་གི་ཕྱག་ཞུ་མི་བཟུམ་སྦེ་དེ་ལས་ཁོང་གཉིས་འདུག་ཟེར་མས། ཨ་ནི་འབདཝ་ད་ལུ་དེ་ལས་མོ་མ་ཆུ་ཤ་རིག་པ་སྤུན་གསུམ་ཟེར། དེ་ལས་དོ་རུང་ཁོ་གིས་ཏེ་དེ་ནང་ལུ་ཏེ་མ་བསད་བསདཔ་མ་མཐོང་མཐོངམ་ཆ་ཚང་སྦེ་དེ་ལས་ཏེ་བལྟ་ནི་གི་དོན་དག་ལུ་དེ་ལས་ཏེ་དོ་རུང་ཁོ་ར་གི་འོག་ལས་དར་ཤེས་འཕྲུལ་གྱི་བུ་གསུམ་ཟེར་ད་ཨ་ནི་སྦེ་འདུག་ཟེར་སླབ་ཨིན་པས་ལགས། ད་ཨ་ནི་ཁོང་དྲུག་ཁར་ལུ་དེ་ལས་ཏེ་ཧོར་གྱི་ནང་ལས་ཕར་ལུ་དེ་ལས་ཁོང་གདན་དྲངས་པར་འབྱོན་པའི་གི་ཧོར་གྱི་བློན་པོ་ཡོན་ཐུབ་སྟག་རྒོད་ཟེར། ཁོ་གིས་གཙོས་པའི་གི་དེ་ལས་ཏེ་ཧོར་གྱི་བ་དུར་དང་ཤན་པ་ཏེ་ཁོང་ག་ར་བརྩིསཔ་ད་ལུ་ཏེ་མི་37འདུག་ཟེར་ཨིན་པས་ལགས། ད་དེ་ཚུ་ད་ཨ་ནི་སྦེ་སེམས་ཡེངས། དེ་ལས་ཏེ་སྡོད་པའི་གི་བར་ན་ཀོ་ལུ་ད་གེ་སར་རྒྱལཔོ་འདི་གིས་དེ་ལས་ཏེ་སྤྲུལ་པ་དེ་ལས་ཏེ་བསམ་གྱིས་མི་ཁྱབ་པ་ཅིག་དེ་ལས་ཏེ་ལགས་སོ་ལགས། ད་ཨ་ནི་ཁར་ལུ་རྣམ་ཐར་འདི་ནང་ལུ་ཨ་ནི་རྣམ་ཐར་པར་བཏབ་ད་ལུ་ཏེ་ཡར་དང་མར་ལེ་ཤ་ཅིག་ར་དཀྲུགས་ཡར་སོ་ལོ་ལགས། ད་ཨ་ནི་ཁར་བཟུམ་ཅིག་འབད་ཟེར་ཅི་རུང་ར་དོ་རུང་ཨ་ནཱ་ལས་རྣམ་ཐར་ཨ་ཙི་ཅིག་ཡར་དང་མར་དཀྲུགས་ཏེ་གི་སྦེ་ཡར་གྱི་མར་མར་གྱི་ཡར་སྦེ་ཡར་སོ་ལོ་ལགས། ད་ཨ་ནི་ནང་ལུ་དེ་ཚེ་ཡར་དཔོན་གུར་དཀར་རྒྱལཔོ་དང་དེ་ལས་ཏེ་ཁོང་བ་དུར་ཤན་པ་འདི་ཚུ་འཐབ་ཅི་པ་ཏེ་སྨོ་ལགས། ད་ཨ་ནི་གི་སྐབས་ལུ་གཞན་ཚིག་ཨ་ནི་ལུ་ཏེ་ཚིག་ཨ་ནི་འདི་ཚུ་མར་འོག་ལས་མར་ཡར་སོ་ལོ་ལགས། ཤོག་གུ་མར་འོག་ལས་མར་མར་ལས་མར་འགྱོ་སྟེ་གི་པར་བཏབ་ད་ལུ་དཀྲུགས་འགྱོ་འགྱོཝ་ཨིན་མས་ནུག་མས། ད་ཨ་ནི་གི་སྐབས་ལུ་གུར་དཀར་རྒྱལཔོ་འདི་གིས་ཁོང་འཐབ་ད་ལུ་ཚིག་ཨ་ནེམ་ཅིག་སླབ་ནུག་པ། ཁྱེད་ཆ་ཁྱབ་ཀྱིས་ཁྱེད་ར་ཁ་18བཏགས་ཏེ་གི་སྦེ་ཁ་གི་ནང་ན་ལུ་ལྕེ་100བཏགས་ཏེ་གི་སྦེ་སླབ་ཟེར་ཅི་རུང་ར་དེ་སྒང་གླིང་འདི་ང་བཅས་ཀྱི་འོག་ལུ་ཚུད་པའི་སྐབས་སུ་ལུ་གླིང་འདི་ང་བཅས་རྒྱལ་ཁབ་ཐོབ་པའི་གི་སྐབས་ལུ་ཁྱེད་ཆ་ཁྱབ་ཀྱིས་རྟག་པ་གི་ཁྱེད་ཀྱི་བཀའ་དྲིན་ཨིན་ཟེར། ཁྱེད་ཚ་ཁ་ཚུད་དེ་གི་སྦེ་འབདཝ་ཨིན་ཟེར། ད་ཨ་ནི་སྦེ་མནོ་བསམ་བཏང་འོང་ཟེར། དེ་རྩ་ལས་སྤུ་ད་ར་མེན་ཟེར། ད་འདི་ག་ཅི་ལོ། དེ་ཚུ་ག་ར་རོགས་གླིང་གི་དཔོན་ཨ་ནི་ཁྲོ་ཐུང་འདི་གི་བཀའ་དྲིན་ཨིན་ཟེར། ཨ་ནི་ཁྲོ་ཐུང་འདི་གི་བཀའ་དྲིན་ཨིན། ཁོ་གིས་སྦེ་འབད་ཞིནམ་ལས་ང་བཅས་ཧོར་གྱི་རྒྱལ་ཁབ་འདི་ཏེ་རྒྱལ་ཁ་ཐོབ་ཐོབ་མ་ཐོབ་ཅིག་ལུ་ཁྱེད་ཆ་ཁྱབ་ཀྱིས་ཚ་ཁ་ཚུད་དེ་གི་སྦེ་ཁྱེད་ཆ་ཁྱབ་ཀྱིས་ལྕོགས་གྲུབ་ཡོད་དེ་གི་སྦེ་འབདཝ་མེན་སྨ་རེ་ཟེར། དེ་འབདཝ་ད་ཁྱེད་ཆ་ཁྱབ་ཁུ་སིམ་སི་སྦེ་སྡོད་ད་ཟེར། ཧོར་གྱི་ཡར་གསེར་ཏོག་ཁ་ལས་འགོ་བཙུགས་ཏེ་གི་སྦེ་མར་དགོན་ཐེལ་ཁ་ཚུན་ཚོད་ཟེར་སླབ་དོ་བཟུམ་སྦེ་ཧོར་གྱི་ཡར་བློན་པོ་ཅིག་ལས་འགོ་བཙུགས་ཏེ་གི་སྦེ་མི་སེར་ཉམ་ཆུང་ཅིག་ཚུན་ཚོད་ནང་འཁོད་ལུ་ངེ་གི་ལག་པར་ཨིན་ཟེར། དེ་འབདཝ་ད་ཁྱེད་ར་ཆ་ཁྱབ་སྦེ་ཁ་གིས་མ་སྡོད་པར་ཧོར་གྱི་སྤྱིར་བཏང་གི་ཕོག་པའི་གི་ཁྲིམས་འདི་རང་གིས་ཨ་ནི་དང་མ་འགལཝ་ཅིག་སྦེ་འབད་ད་ཟེར། རང་ལུ་ཕོག་པའི་གི་འགན་ཁུར་འདི་འཐུས་ཤོར་མེད་པ་ཅིག་སྦེ་འབད་ད་ཟེར། ཨ་ནི་འདི་ཚུ་ཡར་གྱི་འཕྲོ་མཐུད་ཨིན་པས་ལགས། ཏེ་ཨ་ནི་འདི་ཚུ་མར་འོག་ལས་མར་ཚུར་ཡར་སོང་ལོ། ད་མར་འོག་ལས་མར་ལུ་ཏེ་ད་རིས་ཐོན་ནི་འདི་ཚུ་ཡར་ཁ་ཙ་ཁ་ཉིནམ་ཡར་ལས་དཀྲུགས་འགྱོ་སྦེ་ད་ཨ་ནི་ཨ་ཙི་ཙི་རྣམ་ཐར་འདི་སྟབས་མ་བདེ་ཁག་ཁ་བཟོ་འདུག་ལགས། ཨ་ནི་ཊེབ་རྐྱབ་ད་དེ་ལས་ཏེ་ཀི་དེབ་འདི་ཚུ་པར་བཏབ་ད་ལུ་ད་ཨ་ནི་སྦེ་འགྱོ་འགྱོཝ་ཨིན་པས། ད་ལྟོ་ཨ་ནི་ཁར་ལྷོདཔ་ད་ལུ་ད་ཨ་ནི་ཨ་ནེ་ཐུགས་རྗེ་ཅན་མའི་གི་དེ་ལས་ཏེ་ལུང་བསྟན་དང་འཁྲིལ་ཏེ་གི་སྦེ་ད་ཨ་ནེ་ཐུགས་རྗེ་ཅན་གྱིས་ཏེ་ཁོང་ཆ་ཁྱབ་ཨ་ནི་སྦེ་འོང་དོ་ཟེར། ད་ཨ་ནི་སྦེ་དེ་ལས་དོ་རུང་ད་རིས་ཁར་ལྷོདཔ་ད་ལུ་ད་ཨ་ནི་ཨ་ནེ་ཐུགས་རྗེ་ཅན་འདི་གིས་ད་ག་དེ་སྦེ་ཨིན་རུང་ད་ལུང་བསྟན་འདི་ད་ཨ་ནི་སྦེ་ཁོ་འོང་དེས་ཟེར། ད་མོམ་ཁྱིམ་འདི་ནང་ལྷོད་སོངམ་བཟུམ་ཅིག་འབད་བ་ཅིན་ད་ཁོ་གིས་ནཱ་འོངམ་བཟུམ་ཅིག་འབད་བ་ཅིན་ད་ཁོ་གིས་ལས་ངན་གྱི་པྲ་ཕབ་ཟེར། དེ་ལས་ཏེ་ངེས་དོན་གྱི་ཕྱག་དར་ཟེར། དྲང་ཐིག་གི་མོ་འདེབས་ཟེར། མངོན་ཤེས་ཀྱི་ལྕེ་བཞག་ཟེར། དམུ་གབ་གསལ་སྟོན་ཟེར། གབ་སྐུམ་གྱི་ཚང་ཕུད་འོང་ཡི་ན་ཧོར་སེར་པོ་ལ་གཉའ་ག་གཏོད་ཐུབ་མི་འོང་ཞིང་ཟེར། ད་ཁོ་གིས་ད་ག་ཅི་ཨིན་རུང་མ་གསལ་གསལཝ། དེ་ལས་ཏེ་མ་མཐོང་མཐོངམ། དེ་ལས་ཏེ་ཁོ་གིས་དེ་ལས་ང་བཅས་འབད་བ་ཅིན་ཕྱི་གསལ་ནང་གསལ་སྦེ་གསལ་རི་རི་ཟེར་དམར་རི་རི་ཟེར་རྡོ་རི་རི་ཟེར། ག་ཅི་ཨིན་རུང་ཁོ་གིས་ཨ་ནི་སྦེ་ཏེ་ཕྱག་ཕྱག་སྟེ་ཕྱག་སྟེ་གི་སྦེ་ཟེར། ཏེ་ཕྱི་གསལ་ནང་གསལ་སྦེ་དེ་ལས་ཏེ་ཐིག་བཏབ་སྟེ་བཏབ་སྟེ་གི་སྦེ་འབད་ཞིནམ་མངོན་ཤེས་ཀྱི་ཐོག་ལས་སྦེ་མོ་འདི་ཚུ་ཡང་ཨ་ནི་སྦེ་སླབ། རྒྱལ་ཁབ་ཀྱི་འཚུབ་ཆ་འདི་ཚུ་ཡང་ཨ་ནི་སྦེ་སྟོན། དེ་ལས་ཏེ་གུར་དཀར་རྒྱལཔོ་ཁྱོད་ལུ་དམུ་གབ་ཕོག་ཅི་ལོ་ཟེར། ཁོ་གིས་ད་དམུ་གབ་ཟེར་བ་ཅིན་ད་ང་བཅས་གྲིབ་བཟུམ་ཅིག། ད་ཨ་ནི་འདི་གྲིབ་འདི་ཨ་ནི་སྦེ་བསལ་དགོཔ་འདུག་ཟེར། ག་ར་ཁོ་གིས་འབད་ནི་གི་ཉེན་ཁ་འདུག་སྨ་རེ་ཟེར། དེ་ལས་སྦ་བཞག་བཞགཔ་ཨུབ་བཞག་བཞགཔ་དེ་ལས་ཨ་ནི་སྦེ་སྡོད་མི་འདི་ཚུ་ཁོ་གིས་ཆ་ཚང་སྦེ་སྟོན་ནི་ཉེན་ཁ་འདུག། ད་ཨ་ནི་སྦེ་སྟོན་ད་པ་ཅིན་འབདན་ད་དེ་ལས་འབདན་ཏེ་གུར་དཀར་རྒྱལཔོ་འདི་ལུ་གཉའ་ག་གཏོད་ནི་འདི་ཏེ་འགྱོ་རུང་ར་འོང་ཟེར། ད་ད་རིས་ད་ཁོང་ཆ་ཁྱབ་ཀྱིས་རུང་ལྷ་དང་ཀླུ་དང་འདི་ཚུ་ལུ་རང་དབང་ཡོད་མི་ཨིན་པས། ཏེ་ཁོང་ལུ་ནུས་པ་ཡོད་མི་ཨིན་པས། དེ་འབད་ནི་འདི་གིས་དཔོན་གེ་སར་རྒྱལཔོ་ཁྱོད་ར་གཅིག་གིས་སྦེ་ཁོང་ལུ་ཡར་ལོང་ནི་གི་ཏེ་ཡར་མི་ལོང་ནི་མས་ཟེར། ད་དེ་འབད་ནི་འདི་གིས་ད་རིས་དཔོན་གེ་སར་རྒྱལཔོ་ཁྱོད་ར་གིས་སྟེང་གི་ལྷ་འོག་གི་ཀླུ་བར་གྱི་བཙན་འདི་ཚུ་དེ་ལས་ཏེ་ལྟ་བུ་ན་བུ་ར་ཁྱོད་དང་གཅིག་ཁར་ལུ་ལུས་དང་གྱིབ་མ་བཟུམ་སྦེ་ཁྱོད་ཀྱི་སྡོང་གྲོགས་མཛད་ཁྱོད་ཀྱི་སྐྱབས་མཛད་དེ་སྦེ་འདུག། ཨིན་རུང་ར་འདི་ཚུ་ལུ་བསྐུལ་མ་འབད་དགོ་ཟེར། ད་བསྐུལ་མ་མ་འབད་བ་ཅིན་ཏེ་དེ་ལས་ལུ་འགྱུར་མི་བཏུབ། དེ་འབད་ནི་འདི་གིས་ད་རིས་ཁྱོད་ཀྱིས་དོ་རུང་ཁོང་ཆ་ཁྱབ་ཚར་གཅིག་ད་ཨ་ནི་དེ་ལས་ཏེ་ཁོང་ཁྱོད་ཀྱི་རྒྱབ་དང་དཔུང་སྦེ་བྱོན་ནི་གི་དོན་དག་ལུ་བསྐུལ་མ་ཅིག་ཏེ་ཨིན་ཅི་མིན་ཅི་འབད་དགོ་པས་ཟེར། ད་ལྷ་འབོ་ཟེར་ཀླུ་བསྐུལ་སྨ་རེ་ཟེར། ད་ཁོང་དེ་སྦེ་དེ་ལས་འབདན་ཏེ་ཁོང་དཔོན་མོ་མ་ཆུ་ཤ་འཁོར་དང་བཅས་པ་ད་ཨ་ནི་བྱི་རིལ་སྨུག་པོ་གི་ད་ཨ་ནི་གི་ལ་འདི་གི་དེ་ལས་གི་རྩ་བ་ལས་ཕར་བཟུམ་ཅིག་ཁར་ལུ་འོངམ་ད་ལུ་ད་ཨ་ནི་རི་འདི་ར་ཁ་ཕར་འཁྲུགས་པ་སྦེ་དེ་ལས་ཏེ་ཁྱོད་རའི་གི་ནུས་པ་ལྷ་དང་ཀླུ་དང་བཙན་འདི་ཚུ་གི་ནུས་པ་ལུ་བརྟེན་ཞིན་ན་སྦེ་ཨ་ནི་རི་འདི་ཁ་ཕར་འཁྲུགས་པ་ང་བཅས་བཟུམ་ཅིག་འབད་བ་ཅིན་རུ་ཆད་འོང་དོ་བཟུམ་སྦེ་འབད་ཞིནམ་ཏེ་རི་འདི་མཐུ་དང་ནུས་པ་ལུ་བརྟེན་ཏེ་བཏང་ཞིན་ན་སྦེ་ཁོང་ཆ་ཁྱབ་འབད་ལོ་བཅའ་ལོ་ག་ནི་མེད་པར་ཨ་ནི་རི་འདི་གི་འོག་ལུ་མར་ལུ་དེ་ལས་ཏེ་མནན་བཏང་ད་ཟེར། དེ་ལས་ཁོང་ཚུར་འོང་མ་བཅུག་ཟེར། ད་དེ་ལས་ཁོང་ཆ་ཁྱབ་ག་ར་ལྷག་འཕྲོ་ར་མེད་པར་ཨ་ནཱ་བསྒྲལ་བཏང་ཚར་བ་ཅིན་དེ་ལས་འབདན་དེ་ལས་དོ་རུང་ཁྱོད་ཀྱིས་ད་ཁྱོད་ར་མོམ་ཁྱིམ་ཅིག་ལུ་སྤྲུལ་ཞིན་ན་སྦེ་ཨ་ནི་མོམ་ཁྱིམ་ཅིག་ལུ་སྤྲུལ་ཞིན་ན་སྦེ་ད་དེ་ལས་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་ཐབས་ཤེས་རྣམ་པ་སྣ་ཚོགས་ཅིག་སྟོན་ཞིན་ན་སྦེ་རབ་བྱུང་པ་ཅིན་གུར་དཀར་རྒྱལ་པོའི་གི་སྐུ་འདི་ར་མོ་བཏབ་པར་ལྷོདཔ་སྦེ། དེ་མེན་རུང་ར་སེང་ལྕམ་གྱི་གདོང་ཁ་ལུ་ཁྱོད་ཀྱིས་མོ་བཏབ་པར་ལྷོདཔ་ཅིག་སྦེ་ར་ཨ་ནི་མོམ་ཁྱིམ་འཛིན་པ་ཅིག་ལུ་སྤྲུལ་ཏེ་གི་སྦེ་ད་ཨ་ནི་སྦེ་འབད་ཞིན་ན་སྦེ་དེ་ལས་ཏེ་མོ་བཏབ། དེ་ལས་དེ་ནང་ལས་ཏེ་མོ་གི་གདོན་དང་འཚུབ་ཆ་འདི་ཚུ་དེ་ལས་ཏེ་ཕྱི་འགྱུར་སྦེ་ད་ཨ་ནི་སྦེ་སྟོན་ཞིན་ན་སྦེ་དོ་རུང་ཧེ་མ་ལས་མུ་གེ་ཕོག་སྟེ་ཡོད་ས་ དོ་རུང་ཏེ་ཨ་ནི་མོ་དང་ལུང་བསྟན་མངོན་ཤེས་འདི་ཚུ་ཕྱི་འགྱུར་སྦེ་སླབ་ཞིནམ་ལས་ཧོར་གྱི་རྒྱལ་ཁབ་འདི་གི་འཆར་གཞི་དང་འགྱོ་སྒོ་འདི་ཚུ་ག་ར་གོམས་འགྱུར་ལོག་ཚུགསཔ་སྦེ་དེ་ལས་ཨ་ནི་ཐབས་ཤེས་སྟོན་དགོ་སྨ་རེ་ཟེར། ཨ་ནི་སྦེ་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ད་བདུད་ཀྱི་ཡུལ་འདི་བཏུལ་བའི་སྐལ་བ་མེད་སྨ་རེ་ཟེར། ད་ཁྱོད་དཔོན་གེ་སར་རྒྱལཔོ་ཁྱོད་སྐུ་འོག་འདི་རྒྱལ་ཟེར། ཏེ་སྐུ་འོག་རྒྱལ་ཟེར་ཅི་རུང་ར་ཁྱོད་ར་དོན་ཁྱོད་ར་ཏེ་སྟེང་ལྷ་ལས་ཏེ་ད་ཨ་ནི་སྦེ་འཛམ་བུ་གླིང་ནང་ལུ་ནག་པོ་བདུད་ཀྱི་སྡེ་འདི་ཚུ་བཏུལ་ནི་སྦེ་ཏེ་བྱོན་བྱོནམ་ཨིན་པས། ད་ཁྱོད་ར་སྐུ་འོག་རྒྱལ་རུང་ཏེ་ཁྱོད་ར་གིས་འབད་དགོ་པའི་གི་ཕྱག་ལཱ་ར་ཨིན་པས་ཟེར། ད་ཨ་ནི་སྦེ་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་གེ་སར་རྒྱལཔོ་འདི་ལུ་དེ་ལས་ལུང་བསྟན་ཅིག་ཏེ་དེ་སྦེ་གནང་ཡི་ཟེར་ཨིན་པས་ལགས། ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་དཔོན་གེ་སར་རྒྱལཔོ་འདི་གིས་དེ་ལས་འབདན་ཏེ་ལྷ་དང་ཀླུ་བཙན་འདི་ཚུ་བསྐུལ་ནི་གི་དོན་དག་ལུ་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།